གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོའུ་ཏམ་དེ་ལ་ཕྱག་འཚལ་ལོ། ཞེས་མཆོད་པར་བརྗོད་པའི་ཚིག་གི་མེ་ཏོག་སྔོན་དུ་བཏང་ནས། འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ག་ར་ལེགས་ཤོམ་སྦེ་ར་བཞུགས་ཏེ་འོང་མནོ་བའི་གི་རེ་བ་དང་སྨོན་ལམ་ཡོད། ལྷག་པར་དུ་ང་ར་གི་གདོང་དེབ་ཀྱི་ནང་ན་ལུ་བཞུགས་ཏེ་ཡོད་མི་གི་ཆོས་གྲོགས་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ག་ར་ལེགས་ཤོམ་སྦེ་ར་བཞུགས་ཏེ་འོང་མནོ་བའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ད་རེས་ནཱ་བུ་གི་སྐུ་མདུན་ལུ་བཅར་ཞིནམ་ལས་ང་གིས་ག་ཅི་ཞུ་ནི་སྨོ་ཟེར་ཞུ་བ་ཅིན། རང་ཟླ་དགུ་པའི་22ཀྱི་དུས་ཆེན་བྱེ་བ་ལྷ་ལས་བབས་པའི་དུས་ཆེན་གྱི་སྐོར་ལས་ངོ་སྤྲོད་ཐུང་ཀུ་ཅིག་མར་ཞུ་ནི། སྤྱིར་བཏང་བྱེ་བ་ལྷ་ལས་བབས་པའི་དུས་ཆེན་གྱི་ངོ་སྤྲོད་དེ་ཞུ་དགོ་པ་ཅིན་རྒྱས་ཤིང་རྒྱས་པ་ཡོད། ཨིན་དེ་གིས་འབད་ས་ཅི་རུང་ང་གིས་ཞུ་ཡང་མི་ཚུགས་ལ་ནཱ་བུ་གིས་གསན་པའི་གི་དུས་ཚོད་ཡང་མེད། དེ་འབད་ནི་དེ་གིས་དོན་དག་ཚང་ལ་སེམས་ཁ་ལུ་བཞག་དགོ་བདེ་ཏོག་ཏོ་ཅིག་གི་ཐོག་ལས་འབད་ཞིནམ་ལས་དུས་ཡུན་ཐུང་ཀུ་ཅིག་གི་ནང་ན་ལུ་བྱེ་བ་ལྷ་ལས་བབས་པའི་དུས་ཆེན་གྱི་ངོ་སྤྲོད་ཆ་ཚང་བ་ཅིག་མར་ཕུལ་ནི་ཨིན་ཟེར་ཞུ་དོ། ད་དང་པ་ར་དུས་ཆེན་རྒྱལ་བ་ལྷ་ལས་བབས་པའི་དུས་ཆེན་སྐོར་ལས་མ་ཞུ་བའི་ཧེ་མ་དང་པ་འདི་ར་ནཱ་བུ་གིས་མཁྱེན་དགོཔ་ཅིག་ལོ་གཅིག་གི་ནང་ན་ལུ་སངས་རྒྱས་བཅོམ་ལྡན་འདས་དེ་དང་འབྲེལ་བའི་དུས་ཆེན་རྣམ་བཞི་ཟེར་མི་ཅིག་ཡོད་ཟེར་ཞུ་ནི། འདི་ཡང་ག་ཅི་སྨོ། ཟླཝ་དང་པའི་སྐབས་སུ་ཆོ་འཕྲུལ་གྱི་དུས་ཆེན། ཟླ་བ་བཞི་པ་ས་ག་ཟླ་བའི་སྐབས་སུ་དུས་ཆེན་ལྔ་འཛོམས་ཡང་ན་གསུམ་འཛོམས་ཀྱི་དུས་ཆེན། ཟླ་བ་དྲུག་པའི་སྐབས་སུ་ཆོས་འཁོར་གྱི་དུས་ཆེན། ཟླ་བ་དགུ་པ་རང་ཟླ་ག་ཅི་ལོ་ཟླཝ་དགུ་པ་22ལུ་ཡང་ག་ཅི་སྨོ། རྒྱལ་བ་ལྷ་ལས་བབས་པའི་དུས་ཆེན། ཨ་ནི་བཞི་འདི་ལུ་དུས་ཆེན་རྣམ་བཞི་ཟེར་དེ་སྦེ་བརྩི་ནི། ད་སྤྱིར་བཏང་གི་གུ་རུ་རིན་པོ་ཆེ་དང་འབྲེལ་བའི་དུས་ཆེན། རྗེ་བཙུན་སྒྲོལ་མ་དང་འབྲེལ་བའི་དུས་ཆེན། མཁའ་འགྲོ་གི་དུས་ཆེན། ད་སངས་རྒྱས་2002ཀྱི་དུས་ཆེན་ཟེར་བའི་གི་ལེ་ཤ་ཅིག་ཡོད། དེ་ཨིན་རུང་ཡང་སངས་རྒྱས་བཅོམ་ལྡན་འདས་ད་ལྟ་ཤཱཀྱ་ཐུབ་པ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཁོང་གི་དུས་ཆེན་ལེ་ཤ་ཅིག་ཡོད་པའི་ནང་ན་ལས་ལོ་གཅིག་གི་ནང་ན་ལུ་ད་ལྟ་དུས་ཆེན་རྣམ་བཞི་གི་ནང་ན་ལུ་ཚུར་བསྡུ་ཞིནམ་ལས་ཏེ་ང་བཅས་ཀྱིས་བརྩི་སྲུང་ཞུ་སྲོལ་ཡོད་ཟེར་ཞུ་ནི། ཨ་ནི་བཞི་ཡོད་པའི་གི་གྲས་ལས་ད་རྒྱལ་བ་ལྷ་ལས་བབས་པའི་དུས་ཆེན་འདི་ད་ལོ་གཅིག་གི་ནང་ན་ལུ་དུས་ཆེན་མཐའ་མ་དེ་ད་ཨ་ནི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རྒྱལ་བ་ལྷ་ལས་བབས་པའི་དུས་ཆེན་གྱི་ངོ་སྤྲོད་ཞུ་བ་ཅིན། དང་པ་ར་དུས་ཆེན་འདི་གི་མཚན་འདི་ལུ་ཡང་རྒྱལ་བ་ལྷ་ལས་བབས་པའི་དུས་ཆེན་ཟེར་འདུག་པ་སྨོ། ཨ་ནི་གི་དོན་དག་འདི་ག་ཅི་སྨོ་ཟེར་ཞུ་བ་ཅིན། དང་པ་རྒྱལ་བ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་མཚན་ཨིན། སངས་རྒྱས་བཅོམ་ལྡན་འདས་ལུ་གོ་དགོ་ཟེར་ཞུ་ནི། ལྷ་ལས་ཟེརཝ་ད་ལུ་ལྷ་ཡུལ་33ལས་ཟེར་བའི་དོན་དག་ཨིན། བབས་པ་ཟེར་གང་ལུ་ལོག་སྟེ་གི་སྦེ་འཇིག་རྟེན་མི་ཡུལ་ལུ་མར་བྱོན་པ་ཟེར་བའི་དོན་དག་ཨིན། དུས་ཆེན་ཟེར་བ་ཅིན་ཨ་ནི་འཇིག་རྟེན་མི་ཡུལ་ལུ་ལོག་སྟེ་བྱོན་པའི་གི་དུས་ཚོད་བཟང་པོ་འདི་ལུ་དུས་ཆེན་ཟེར། ད་ཨ་ནི་འབདཝ་ད་ལུ་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ལྷ་ཡུལ་33ལས་ལོག་སྟེ་འཇིག་རྟེན་འཛམ་བུ་གླིང་མི་ཡུལ་ནང་ལུ་བྱོན་པའི་གི་དུས་ཆེན་འདི་ལུ་ཡང་རྒྱལ་བ་ལྷ་ལས་བབས་པའི་དུས་ཆེན་ཟེར། ཨ་ནི། འོ་ཡ། ད་ང་གིས་ག་ཅི་ཞུ། རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ལོག་སྟེ་གི་སྦེ་འཇིག་རྟེན་མི་ཡུལ་ལུ་བབས་པའི་གི་དུས་ཆེན་ཅིག་ཨིན་པས་པ་སྨོ། ད་ལོག་སྟེ་གི་མར་བྱོན་པ་ད་ལུ་དང་པོ་ཡར་ག་ཅི་སྦེ་ཕེབས་ཕེབསཔ་ཨིན་ན་ཟེར་མི་ཅིག་ང་བཅས་ཀྱིས་མཁྱེན་དགོཔ་ཅིག་ཨིན་པ་ག། རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ལྷ་ཡུལ་33ལུ་ཡར་ག་ཅི་སྦེ་ཕེབས་ཕེབསཔ་སྨོ་ཟེར་ཞུ་བ་ཅིན། ཁོ་ར་གི་ཡུམ་སྒྱུ་མ་ལྷ་མཛེས། ཁོ་ར་གི་ཡུམ་སྒྱུ་མ་ལྷ་མཛེས་སངས་རྒྱས་བཅོམ་ལྡན་འདས་ལུམ་བི་ནི་ལུ་ཡར་སྐུའི་སྐྱེ་བ་བཞེས་ཞིནམ་ལས་བདུན་ཕྲག་གཅིག་གི་རྒྱབ་ལས་སྐུ་མྱ་ངན་ལས་འདས་རིལ་ཨིན་ཟེར་ཞུ་ནི། ཨ་ནི་སྐུ་མྱ་ངན་ལས་འདས་ཞིནམ་ལས་སྐུའི་སྐྱེ་བ་ལོག་སྟེ་གི་སྦེ་ལྷ་ཡུལ་33ལུ་ཏེ་བཞེས་གནང་གནངམ་ཨིན་ཟེར་ཞུ་ནི། ཨ་ནི་འབདཝ་ལུ་བརྟེན་ཏེ་གི་སྦེ་སངས་རྒྱས་བཅོམ་ལྡན་འདས་ཁོ་ར་གི་ཡུམ་ལུ་ཡང་དྲིན་ལན་འཇལ་བའི་ཆེད་དུ་ཐུགས་བཞེད་གནང་ཞིནམ་ལས་འཇིག་རྟེན་འཛམ་བུ་གླིང་ལས་ལྷ་ཡུལ་33ལུ་ཡང་དེ་སྦེ་ཕེབས་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་འདི་ཕེབས་དགོ་པའི་གི་རྒྱུ་མཚན་ཨིན། ད་ཡར་ལུ་ཕེབས་ཞིནམ་ལས་མཛད་པ་འཕྲིན་ལས་ག་ཅི་ར་མཛད་གནང་གནངམ་སྨོ་ཟེར་ཞུ་བ་ཅིན། ཡུམ་གྱིས་གཙོས་པའི་གི་ལྷ་དང་ལྷ་མོ་ག་ར་དང་གཅིག་ཁར་ལུ་དབྱར་ཟླ་བ་གསུམ། ཏེ་དབྱར་གནས་བཞུགས། དེའི་སྐབས་སུ་ཆོས་བསྟན། ལྷ་དང་ལྷ་མོ་ལེ་ཤ་ཅིག་རྣམ་པར་གྲོལ་ཞིནམ་ལས་དེ་བཟུམ་སྦེ་གི་མཛད་འཕྲིན་བསམ་གྱིས་མི་ཁྱབ་པ་མཛད་གནང་གནངམ་ཨིན་ཟེར་ཞུ་ནི། ད་ཡར་ལུ་དེ་བཟུམ་གྱི་མཛད་འཕྲིན་བསྟན་ཞིནམ་ལས་ མཛད་པ་འཕྲིན་ལས་མཛད་ཞིནམ་ལས་དུས་ཡུན་ག་དེམ་ཅིག་བཞུགས་བཞུགསཔ་སྨོ་ཟེར་བ་ཅིན་དུས་ཡུན་ཟླཝ་གསུམ་ཞག་གྲངས་90གི་རིང་ལུ་ཡང་འཇིག་རྟེན་ག་ཅི་ལོ་ལྷ་ཡུལ་སུམ་ཅུ་རྩ་གསུམ་ལུ་ད་དྲིན་ཅན་གྱི་ཡུམ་དང་གཅིག་ཁར་སྦེ་ད་དེ་སྦེ་བཞུགས་གནང་གནངམ་ཨིན་ཟེར་ཞུ་ནི། ཨ་ནི་ཞག་གྲངས་90གི་ཤུལ་ལས་དེ་ལས་ལོག་སྟེ་གི་སྦེ་འཇིག་རྟེན་འཛམ་བུ་གླིང་གི་རྒྱལ་པོ་དང་མི་སེར་ལ་སོགས་པའི་གི་ལོག་སྟེ་མར་ཞུ་བ་ཕེབས་དགོ་པའི་གི་ཏེ་ད་ལོག་སྟེ་གི་ཕེབས་དགོ་པའི་གི་ཞུ་བ་ལེ་ཤ་ཅིག་ཕུལ་བ་ལུ་བརྟེན་ཏེ་གི་སྦེ་ཏེ་འཇིག་རྟེན་འཛམ་བུ་གླིང་འདི་ནང་ལུ་ལོག་སྟེ་གི་སྦེ་མར་ཕེབས་ཕེབསཔ་ཨིན་ཟེར་ཞུ་ནི། ལོག་སྟེ་ཕེབསཔ་ད་ལུ་ལོག་སྟེ་གི་སྦེ་ག་ཏེ་ལུ་ཟེར་མི་འདི་ག་ཕེབས་ཕེབསཔ་སྨོ་ཟེར་བ་ཅིན་རྒྱ་གར་གྱི་གྲོང་ཁྱེར་གསལ་ལྡན་ཟེར་མི་གི་ས་ཆ་འདི་ནང་ལུ་ཕེབས་གནང་གནངམ་ཨིན། མང་ཆེ་ཤོས་ཅིག་གིས་ཧེ་ཧེ་འོང་གནས་སྐོར་ལས་ཕར། ད་ཨ་ནི་གི་ས་ཆ་འདི་ནང་ལུ་མར་ཕེབས་གནང་གནངམ་ཨིན་ཟེར་ཞུ་ནི། དེ་ལས་བརྟེན་ཏེ་གི་སྦེ་དུས་དེ་ནས་བཟུང་སྟེ་སངས་རྒྱས་ཨ་ནི་གི་དུས་ཆེན་འདི་ལུ་ཡང་རྒྱལ་བ་ལྷ་ལས་བབས་པའི་དུས་ཆེན་ཟེར། ད་ལོག་སྟེ་གི་སྦེ་འཇིག་རྟེན་འཛམ་བུ་གླིང་ནང་ཕེབས་པའི་གི་དུས་ཚེས་འདི་རང་ཟླ་དགུ་པའི་གི་22ལུ་ཕོག་པ་ལུ་བརྟེན་ཏེ་གི་སྦེ་ད་རང་ཟླ་དགུ་པའི་22འདི་རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར། ད་ཨ་ནི་སྦེ་བརྩི་སྲུང་ཞུ་ནི་གི་ལུགས་སྲོལ་འདི་ཨ་ནི་ལས་མར་དར་ཏེ་གི་འོངམ་ཨིན་ཟེར་ཞུ་ནི། ད་ལྷ་བབས་དུས་ཆེན་གྱི་ངོ་སྤྲོད་མདོར་བསྡུས་ཅིག་སྦེ་སེམས་ཁར་སྟབས་བདེ་ཏོག་ཏོ་སྦེ་རྒྱུ་མཚན་དགོས་པ་ཚང་ལ་ཅིག་ཞུ་བ་ཅིན་ཨ་ནེམ་ཅིག་ཨིན་ཟེར་ཞུ་ནི། ད་འདི་དང་རིགས་བསྒྲེས་ཏེ་གི་སྦེ་ནཱ་བུ་ལུ་ང་གིས་རེ་བ་ཅིག་ཞུ་བ་ཅིན། ད་ནངས་པ་གི་དུས་ཆེན་འདི་དྲིན་ཅན་གྱི་ཡུམ་དང་རང་སོ་སོ་གི་ཨའི་དང་འབྲེལ་བ་གནམ་མེད་ས་མེད་སྦོམ་ཡོད། དེ་འབདཝ་ལུ་བརྟེན་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ད་ལྟ་མེ་ཏོག་གང་ལ་བབས་པའི་ལྷ་སྐལ་དྲིན་ཅན་རྩ་བའི་བླ་མ་སྐྱབས་རྗེ་ཡིད་བཞིན་ནོར་བུ་མཆོག་གིས་ནངས་པ་གི་དུས་ཆེན་འདི་ཁར་ལུ་ཡང་ཨིང་སྐད་ནང་འབད་བ་ཅིན་Mother's Day ཨའི་གི་ཉིནམ་བརྩི་སྲུང་ཞུ་དགོ་པའི་གི་སྲོལ་ཅིག་དེ་སྦེ་བཏོན་གནང་སྟེ་ཡོད། དེ་འབདཝ་ལུ་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ནངས་པ་གི་ཉིནམ་འདི་ཨའི་གི་དུས་ཆེན་ཡང་ཕོགཔ་ཨིན། དེ་འབདཝ་ལུ་བརྟེན་ཏེ་འབྲུག་རྒྱལ་ཁབ་ནང་ཡོད་པའི་གི་ང་ར་གི་ཨའི་ངོ་མ་འདི་མེན་ཏེ་ཡོད་རུང་ཡང་ཨའི་ཡོངས་སུ་རྫོགས་པ་ལུ་ང་གི་ཁ་ཐུག་ལས་ཨའི་གི་ཉིནམ་འདི་ལུ་ཡང་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། དེ་འབད་ནི་དེ་གིས་ནངས་པ་གི་ཉིནམ་འདི་ཁར་ལུ་རང་ནང་པ་སངས་རྒྱས་པ་ཅིག་ཨིན་པ་ལུ་བརྟེན་ཏེ་གི་སྦེ་རྒྱལ་བ་ལྷ་ལས་བབས་པའི་དུས་ཆེན་འདི་སྲུང་བརྩི་ཞུ་དགོ། འདི་དང་གཅིག་ཁར་སྟབས་བསྟུན་ཏེ་གི་སྦེ་དྲིན་ཅན་ཨའི་གི་ཉིནམ་འདི་ཡང་བརྩི་སྲུང་ཞུ་དགོ་ཟེར། ནངས་པ་གི་ཉིནམ་འདི་ཁར་ལུ་དྲིན་ཅན་གྱི་ཨའི་གི་ད་ཉིནམ་བརྩི་སྲུང་ཞུ་དགོ་པ་ཅིན་ག་ཅི་ལོ་ཞུ་བ་ཅིན། བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་མཛད་པ་འཕྲིན་ལས་དང་དགོངས་པ་མཐུན་ལ། དེ་ལས་དེ་སྦེ་གསོལ་བཏབ་གནང་མི་འདི་ཡང་དྲིན་ཅན་རྩ་བའི་བླ་མ་སྐྱབས་རྗེ་ཡིད་བཞིན་ནོར་བུ་ཨིན་པ་ལུ་བརྟེན་ཏེ་གི་སྦེ་ཏེ་འདི་ཁར་ལུ་ང་བཅས་ཀྱིས་ཏེ་བརྩི་སྲུང་ཞུ་བ་ཅིན་ཏེ་ཕན་ཐོགས་བསམ་གྱིས་མི་ཁྱབ་པ་ཡོད་པ་འདི་ངེའི་ཁ་ཐུག་ལས་ཞུ་དགོཔ་ཅིག་ག་ནི་ཡང་མེད། དེ་འབད་ནི་དེ་གིས་དྲན་གསོ་ཙམ་ཅིག་དེ་སྦེ་ཞུ་དོ་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ནངས་པ་གི་ཉིནམ་འདི་རྒྱལ་བ་ལྷ་ལས་བབས་པའི་དུས་ཆེན་ཨིན་ལ། འབྲུག་རྒྱལ་ཁབ་ལུ་མཚོན་པ་ཅིན་དྲིན་ཅན་གྱི་ཡུམ་དྲིན་ཅན་གྱི་མ་གི་ཉིནམ་འདི་ཡང་ནངས་པ་ཕོགཔ་ཨིན། དེ་འབདཝ་ལུ་བརྟེན་ཏེ་ག་ར་གིས་ཨ་ནི་དུས་ཆེན་གཉིས་འདི་བརྩི་སྲུང་ཞུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ད་དུས་ཆེན་བརྩི་སྲུང་ཞུཝ་ད་ལུ་ག་དེ་སྦེ་ཞུ་ནི་སྨོ་ཟེརཝ་ད་ལུ་སྟབས་བདེ་ཏོག་ཏོ་སྦེ་དྲིན་ཅན་གྱི་ཡུམ་གྱི་བཀའ་དྲིན་དེ་ཚུ་རང་གི་སེམས་ཁ་ལུ་དྲན་ཞིནམ་ལས་རང་གི་སེམས་ཁ་ལུ་ཡང་དྲིན་ལན་འཇལ་ཚུགས་ཚུགས་ཅིག་འབད་ནི་ཟེར་བའི་གི་དམ་བཅའ་བཞག། དེ་བཟུམ་སྦེ་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་གི་མཛད་པ་འཕྲིན་ལས་བསམ་གྱིས་མི་ཁྱབ་པ་ཅིག་ཡོད་མི་དེ་ཚུ་རང་གི་སེམས་ཁར་བཞག་ཚུགས་པ་ཅིག། ད་མ་པ་ལས་ལེ་ཤ་ཅིག་མ་ཤེས་པ་ཅིན་ཐ་ན་འབྲུག་རྒྱལ་ཁབ་ལུ་ཡང་ད་ལྟ་དགའ་སྐྱིད་ཀྱི་ཉི་མ་ཤར་ཏེ་ཡོད་མི་དེ་ཡང་དམ་པའི་ཆོས་ཀྱི་བཀའ་དྲིན། དམ་པའི་ཆོས་གསུང་མི་དེ་སངས་རྒྱས་བཅོམ་ལྡན་འདས་ཨིན་པ་ལུ་བརྟེན་ཏེ་ཨའི་དེ་ཚུ་ཡང་སངས་རྒྱས་བཅོམ་ལྡན་འདས་ཀྱི་བཀའ་དྲིན་ཨིན་པས་ཟེར་མནོ་བསམ་བཏང་སྟེ་གི་སྦེ་ཏེ་ད་དུས་ཆེན་བརྩི་སྲུང་ཞུ་བ་ཅིན་དེ་གིས་ར་འཐུས། དེ་ལས་འབད་ཚུགས་པ་ཅིན་དེ་ལས་ད་ཕྱག་དང་སྐོར་ར་རྐྱབ་ནི། ལྷ་ཁང་དགོན་སྡེ་མཇལ་བར་འགྱོ་ནི། དེ་ལས་མར་མེ་ཕུལ་ནི་ལ་སོགས་པའི་གི་ཐོག་ལས་ཏེ་ད་བརྩི་སྲུང་ཞུ་རུང་མ་བཏུབ་མེད། དེའི་ནང་དོན་ཉིད་ལས་ཡང་ནངས་པ་གི་ཉིནམ་འདི་ཁར་ལུ་ག་ར་གིས་ར་བཞེས་སྒོ་ཅིག་ཟ་རུང་གོ་ལ་ཅིག་གྱོན་ཏེ་གི་འབད་ས་ཅིན་སེམས་ཅན་གཞན་ལ་འཚེ་བ་མེད་པའི་གི་ཐོག་ལས་བཞེས་སྒོ་ཅིག་བཞེས། སེམས་ཅན་གཞན་ལ་གནོད་པ་མེད་པའི་གི་གོ་ལ་ཅིག་གྱོན། བློ་ཅིག་སླབ་རུང་མིག་ཏོ་ཅིག་བལྟ་རུང་སེམས་ཅན་གཞན་ལ་གནོད་པའི་གི་ཚིག་མེད་པ་ལ། དེ་ལས་མིག་ཏོ་བལྟ་རུང་ཡང་བྱམས་པའི་གི་ངང་ལས་བལྟ་ཞིནམ་ལས་ཉིནམ་འདི་ཨ་ནེ་སྦེ་མཇུག་བསྡུ་བ་ཅིན་ཨའི་ཉིནམ་དུས་ཆེན་ཞུ་བ་ཨའི་གི་ཉིནམ་གྱི་དུས་ཆེན་སྲུང་བརྩི་དང་དེ་ལས་རྒྱལ་བ་ལྷ་ལས་བབས་པའི་གི་དུས་ཆེན་སྲུང་བརྩི་ཞུ་བ་དེ་ཨ་ནེམ་ཅིག་གིས་འཐུས་ཟེར་དེ་སྦེ་ཞུ་ནི། ཨ་ནེམ་ཅིག་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འོང་ཡ། ད་ང་གིས་གློག་བརྙན་ཐུང་ཀུ་ཅིག་ཞུ་མི་དེ་ནཱ་བུ་ལུ་ཕན་ཐོགས་ཅིག་འདུག་ཟེར་ཐུགས་བསམ་བཞེས་པ་ཅིན་ཕར་དང་ཚུར་བཀྲམ་སྤེལ་མཛད་ནི་ལུ་ཡང་ཐུགས་ལས་ཡང་མ་སོང་རྒྱབ་སྐྱོར་མཛད་དེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ཡང་བསྐྱར་མཇལ་བའི་སྨོན་ལམ་ཡོད།